དེ་ལས་ཕ་ཇོ་འབྲུག་སྒོམ་ཞིག་ཆུ་ཕར་ཁ་གི་རི་ཁ་ལུ་ལུང་བསྟན་དང་འཁྲིལ་ཏེ་སྦེ་ཁྱིམ་ཆུང་ཀུ་ཅིག་བཟོ་སྦེ་སྦེ་དེ་ནང་ལུ་ཆུ་བོ་རྒྱུན་གྱི་རྣལ་འབྱོར་རྡོ་རྗེ་ལྟ་བུའི་གི་ཏིང་ངེ་འཛིན་ལུ་བཞུགས། མཁའ་འགྲོ་མ་གི་གསོལ་ཚོགས་ཀྱི་མཐུན་རྐྱེན་འདི་ཚུ་ཕུལ་སྦེ་སྦེ་ཏེ་ཕྱག་ཞུ་ཟླཝ་10ཐམ་དེ་ཅིག་འགྱོ་ཡི་ཟེར། ཏེ་ཉིནམ་ཅིག་འབདཝ་ད་རྟ་ཡི་སྐད་ཅིག་དེ་ར་རྐྱབ་མས་ཟེར། ད་སྒོམ་ཆེན་ང་ར་སྣང་བ་འཁྲུལ་འོང་མས་ཟེར་དེ་སྦེ་བཞུགས་ཅི་ཟེར། དེའི་ནངས་པ་འབདཝ་ད་ཏེ་རྟ་ཡི་སྐད་འདི་དེ་སྦེ་ར་རྐྱབ་མས་ཟེར། དེ་ལས་ཆུ་ཕར་ཁ་གི་རི་ཁར་སོང་སྦེ་སྦེ་ལྟཝ་ད་ལུ་གནས་ཀྱི་གཡོན་ཁ་ཐུག་ཟེརཝ་ད་ད་ལྟོ་ཡར་རྟ་མགྲིན་གནས་རྟ་མགོ་རྟ་མགྲིན་གནས་འདི་གི་ལུངམ་འདི་ཁ་ལས་མར་ཨིན་པས། ཏེ་ཨ་ནི་ལུངམ་འདི་ག་ར་མེ་གིས་གང་ཡི་གི་སྦུག་ལུ་བཅོམ་ལྡན་རྟ་མཆོག་དབང་གི་རྒྱལ་པོ་ཟེར་དཔལ་རྟ་མགྲིན་འདི་ཨིན་པས། ཡི་དམ་དཔའ་བོ་རྟ་མགྲིན་འདི་མངོན་སུམ་སྦེ་དེ་ནང་བཞུགས། དཔལ་རྟ་མགྲིན་གྱི་དབུ་གི་གཙུག་ཏོར་གུ་ལས་རྟ་ཡི་མགུ་ཏོ་ཅིག་ཡོད་པས། རྟ་ཡི་མགུ་ཏོ་འདི་ཁ་དོག་ལྗང་ཁུ་སྦེ་སྦེ་སྦེ་རྟ་ཡི་སྐད་དེ་གནམ་ས་གང་བ་སྦེ་རྐྱབ་སྟེ་སྦེ་ཏེ་མཇལ་ཡི་ཟེར། ཡུདཔ་ཐེངས་ཅིག་ལུ་ཏེ་དཔལ་རྟ་མགྲིན་འདི་གི་སྐུ་མདུན་ལུ་ལྷོད་ཅི་ཟེར། ཏེ་དེ་ཁར་ལྷོད་སྦེ་སྦེ་ཕྱག་ཕུལ་སྦེ་འབདཝ་ད་ཏེ་ཡི་དམ་དཔའ་བོ་རྟ་མགྲིན་འདི་གི་ཞལ་ལས་བླ་མའི་ལུང་བསྟན་བདག་གི་བུ། བཙུན་སྒོམ་ཉན་རང་བློ་སྤངས་ལ། སེམས་དཔའ་ཆེན་པོའི་རྣམ་ཐར་བསམ། བླ་མའི་ལུང་བསྟན་དྲན་པར་གྱིས་ཟེར་མི་གི་གདམས་ངག་ཅིག་གསུངས་གནང་མས་ཟེར། ཏེ་དེ་གི་དགོངས་དོན་འདི་ག་ཅི་ཨིན་ན་ཟེར་ཐུགས་དཔྱད་གནང་སྟེ་སྦེ་འབདཝ་ད་ད་ཉན་ཐོས་ཀྱི་བློ་སྤངས་ཞིནམ་ལས་ཏེ་གསང་ཡུམ་བཞེས་ཏེ་སྦེ་གདུང་རྒྱུད་སྤེལ་དགོ་པའི་གི་ཏེ་དོན་དག་ཅིག་ཨིན་པས་ཟེར། ད་བླ་མ་སངས་རྒྱས་དབོན་ཆེན་རས་པ་གིས་དེ་སྦེ་ར་གསུངས་ཡི། དེ་དང་མཐུན་པས་ཟེར་ཐུགས་དཔྱད་ཅིག་གནང་སྦེ་སྦེ་ཏེ་ཡར་ལས་ལོག་ལོག་མར་ཁོ་ར་བཞུགས་ས་མཁའ་འགྲོ་མ་བཞུགས་ས་ལུ་བྱོན་སྦེ་འབདཝ་ད་མཁའ་འགྲོ་མ་གིས་ཕྱག་ཕུལ་སྦེ་སྦེ་ཏེ་མཁའ་འགྲོ་མ་གིས་ཞུ་ཞུཝ་མས། བླ་མ་ལགས་ད་རིས་ཐུགས་རྗེ་ལེ་ཤ་ཅིག་ར་འདུག། ག་ཅི་ཨིན་ན་ཟེར་ཞུཝ་ད་ཏེ་འབྲུག་སྒོམ་ཞིག་པོ་གིས་གསུངམ་མས་ད། ཏེ་ད་རིས་ཡི་དམ་དཔའ་བོ་རྟ་མགྲིན་འདི་དང་མཇལ། ཡི་དམ་དཔའ་བོ་རྟ་མགྲིན་གྱིས་ཏེ་གསང་ཡུམ་བསྟེན་ཏེ་འབད་ཞིནམ་ལས་གདུང་རྒྱུད་སྤེལ་དགོ་པས། ང་བཅས་གཉིས་ཀྱིས་གདུང་རྒྱུད་སྤེལ་དགོ་པའི་གི་ལུང་བསྟན་དེ་སྦེ་བབས་ཅི་ཟེར་དེ་སྦེ་རྒྱུ་མཚན་འདི་ཚུ་དང་འཕྲོས་འཕྲོས་སྦེ་དེ་སྦེ་གསུངས་གནང་ཡི་ཟེར། ཏེ་ད་འཁོར་བ་འདི་ལུ་ཞེན་པ་ལོག་ལོགཔ་ཅིག་ཨིན་ས་གིས་ག་དེ་སྦེ་འབདཝ་དྲག་ག་མ་ཤེས་ཟེར་བླ་མའི་ཞལ་ལས་དེ་སྦེ་གསུངས་གནང་ཡི་ཟེར། ཏེ་མཁའ་འགྲོ་མ་གིས་ད་སེམས་ཅན་གྱི་དོན་ལུ་ར་ཕནམ་ཅིག་ཡོད་པ་ཅིན་བླ་མའི་དགོངས་པ་དང་མ་འགལཝ་ཅིག་ཡོད་པ་ཅིན་ཕ་ཇོ་ཁྱོད་ར་གིས་མཁྱེན། ཏེ་བྱང་ཆུབ་སེམས་དཔའ་འདི་ཚུ་བསམ་བཞིན་དུ་ཏེ་སེམས་ཅན་གྱི་དོན་ལུ་སྤྲུལ་པའི་གཟུགས་སྦེ་བྱོན་ཞིནམ་ལས་ཏེ་སེམས་ཅན་གྱི་འགྲོ་དོན་ལུ་བྱོན་ནི་ཨིན་པ་ཅིན་ཏེ་ད་ངེ་གི་ཁ་ཐུག་ལས་འདི་མ་བཏུབ་མེད་ཟེར་མཁའ་འགྲོ་མ་གིས་ཞལ་གྱིས་དེ་སྦེ་བཞེས་ཅི་ཟེར། དེ་ལས་ཕ་ཇོ་འབྲུག་སྒོམ་ཞིག་དང་མཁའ་འགྲོ་བསོད་ནམས་དཔལ་སྒྲོན་གཉིས་ཏེ་དེ་ལས་གདུང་རྒྱུད་སྤེལ་ནི་གི་ཕྱག་ལཱ་འགོ་བཙུགས་སྦེ་འབད་ཞིནམ་ལས་ཏེ་ཟླཝ་དགུ་ཞག་10ཐམ་ལངམ་ད་སྲསམོ་ཅིག་འཁྲུངས་ཡི་ཟེར། ཏེ་དེའི་སྐབས་སུ་ལུ་མི་ག་ར་གིས་ཝང་བཟའམ་བསོད་ནམས་དཔལ་སྒྲོན་ལས་ཁམས་པའི་སྒོམ་ཆེན་འདི་གིས་བུམོ་ཅིག་སྐྱེས་ད་ནུག་ཟེར་བའི་གི་ལོ་རྒྱུས་འདི་ཚུ་ཁྱབ་སོང་སྦེ་འབད་ཞིནམ་ལས་ཏེ་བླམ་ལྷ་པའི་གི་དགེ་སློང་ཚུ་གིས་གོ་སྟེ་ཁོ་སྒོམ་ཆེན་ཉམ་ཆུང་ཅིག་ཨིནམ་འདྲས་མནོ་བཞག་བཞགཔ་ཨིན་ཟེར། ཁོ་འཇིག་རྟེན་ཁྱིམ་པའི་གི་ལཱ་འབད་མི་ཅིག་ཨིན་པས་ཟེར། གཡོ་སྒྱུ་དང་མིག་འཕྲུལ་གྱི་ལཱ་འབད་མི་ཅིག་ཨིན་པས། ལྟ་བར་འགྱོ་དགོ་པས་ཟེར་བའི་གི་གྲོས་འགོ་ཅིག་བརྩམས་སྦེ་འབད་བའི་གི་དུས་ཚོད་ཕྱི་རུ་ཏེ་འབྲུག་སྒོམ་ཞིག་པོའི་གི་གཉིད་ལམ་ནང་ལུ་དགེ་སློང་དང་ཅ་ལེ་ཤ་ཅིག་གིས་ཐལཝ་གཏོར་སྦེ་འབད་བའི་གི་མནལ་ལམ་ཅིག་གཟིགས། དེ་རྒྱལ་འགོང་གི་ཆོ་འཕྲུལ་ཅིག་ཨིན་པས་ཟེར་ཞུ་བའི་གི་དེའི་ནངས་པ་འབདཝ་ད་དགེ་སློང་དོམ་གནགཔོ་གྱོན་མི་ཅིག་བསེ་ཁྲབ་ཏེ་ཕད་ཅུང་ཅིག་སེ་གོལ་སྦེ་རྐྱབ། གྱི་རིངམ་ཅིག་འབག། ཞྭམོ་སེརཔོ་ཅིག་བཙུགས་སྦེ་སྦེ་ཏེ་འབད་མི་ཅིག་དང་ཁོ་དང་གཅིག་ཁར་ལུ་དགེ་སློང་བུ་ཚུ་མིག་ཏོ་ཡ་གཅིག་ཞརཝ་འབད་མི་ཅིག་ཏེ་འོང་ཞིནམ་ལས་ཁམས་པ་འགྱོ་འདོད་ཅན་ཁྱོད་ག་ཅི་འབད་དོ་ཟེར་ཕ་ཇོ་ལུ་ཨ་ནི་སྦེ་དྲིཝ་མས་ཟེར། ང་ཉམ་ཆུང་རིའི་ཁོངས་ནང་སྡོད་མི་ཅིག་ཨིན། དགོངསམ་མ་ཁྲེལ་ཟེར་དེ་སྦེ་གསུངས་སྦེ་འབདཝ་ད་ཁྱོད་ཁྱོད་ལུ་ག་ཅི་སྨོ་ཟེར་དྲིཝ་མས་ཟེར། ང་ཤོབ་རྐྱབ་ནི་མེད། ང་གསར་མ་དང་རྙིང་མ་གཉིས་ཆ་ར་ཉམས་ལེན་འབད་སྡོད་མི་ཅིག་ཨིན་ཟེར་དེ་སྦེ་གསུངས་སྦེ་འབདཝ་ད་ཏེ་ཁམས་པ་འགྱོ་འདོད་ཅན་ཁྱོད་ང་གིས་ལོ་རྒྱུས་སླབ་མི་དགོ། ཁྱོད་ཀྱི་ཨམ་སྲུ་ག་ལས་ཟེར་དེ་སྦེ་དྲིཝ་མས་ཟེར། ཕ་ཇོ་གིས་ང་ལུ་རྒྱུས་མེད་ཟེར་དེ་སྦེ་གསུངམ་ད་ལུ་ཁམས་པ་གཡོ་སྒྱུ་ཅན་ཁྱོད་སྡོད་སྨ་རེ་སྡོད། དེ་སྦེ་སླབ་སྦེ་སྦེ་ལོག་འགྱོཝ་མས་ཟེར་མས། དེ་ལས་དེ་ལུ་ཐུགས་བསམ་ཅིག་བཞེས་རྟེན་འབྲེལ་ཅིག་འགྲིག་ད་ཡི་ཟེར། ཏེ་ཕར་འབྲུག་སྒོམ་ཞིག་ལུ་ཧེ་ད་འཚོལ་བར་འོང་མི་གི་མི་འདི་ཁོ་ར་དགེ་སློང་ཨིན་ཏེ་འབད་ས་ཅིག་རུང་གཟུགས་ཁར་དོམ་ཅིག་གྱོན་སྦེ་སྦེ་ཨིན་པས་ཟེར། ཏེ་ཨ་ནི་དགེ་སློང་གི་བྱ་སྤྱོད་གང་མེད་གུ་མེད་སྟོན་སྦེ་སྦེ་འབད་མི་འདི་གིས་ནམ་ཕུང་ཁོང་གི་ཆོས་བརྒྱུད་འདི་ཏེ་ཡུན་རིངམོ་སྦེ་མི་གནས་ནི་གི་རྟགས་ཅིག་ཨིན་པས་ཟེར་ཧ་གོ་ཡི་ཟེར། ཁོ་དང་གཅིག་ཁར་ལུ་དགེ་སློང་བུ་ཚུ་ཅིག་འདུག། དེ་མིག་ཏོ་ཞརཝ་ཨིན་པས་ཟེར། དེ་ལུ་རྟེན་འབྲེལ་ཅིག་འགྲིག་བལྟཝ་ད་ཤུལ་ལས་ལྷོ་ལྗོངས་འདི་ནང་ལུ་ཁོང་གི་ཆོས་བརྒྱུད་འཛིན་མི་ཚུ་གིས་མིག་ཏོ་ར་བལྟ་མ་ཚུགསཔ་འགྱོ་ནི་གི་བརྡ་ཅིག་སྦེ་དེ་སྦེ་གོ་ཡི་ཟེར། ཏེ་ཁོང་གཉིས་ཆ་ཁྱོད་ཁམས་པའི་སྒོམ་ཆེན་ཁྱོད་སྡོད་སྨ་རེ་སྡོད་ཤིག་ཟེར་སླབ་ད་ལྷོ་ལྗོངས་འདི་ནང་ལུ་བསྟན་པ་བཙུགས་པའི་གི་ལུང་བསྟན་བཟུམ་སྦེ་ལྷོ་ལྗོངས་འདི་ནང་བསྟན་པ་བཙུགས་ཏེ་ཁྱོད་སྡོད་ཟེར་དེ་སྦེ་གོ་ཡི་ཟེར། མ་གཞི་ཁོང་གིས་ཧེ་ད་འཚོལ་བ་ཅིག་ཨིན་ཏེ་འབད་ས་ཅིག་རུང་ཏེ་དེ་གི་རྟེན་འབྲེལ་ཅིག་འགྲིག་བལྟཝ་ད་རྟེན་འབྲེལ་འདི་དེ་ལེགས་ཤོམ་སྦེ་བབས་ཅི་ཟེར་ཐུགས་བདེ་ནུག་ཟེར། དེ་ལས་ད་ཁོང་གི་སྤྱོད་ངན་འདི་ཚུ་གིས་སྐྱིད་ཏོང་ཏོ་སྦེ་ར་འདི་སྡོད་མི་བཅུག་ནི་འོང་མས། རྐྱེན་ངན་གྲོགས་སུ་འཆར་ཚུགསཔ་ཅིག་འབད་དགོ་ནི་མས། གྲུབ་ཐོབ་གླིང་ཆེན་རས་པའི་གི་ཞལ་ལས་རྐྱེན་ངན་སྒོམ་གྱི་མེ་ལོང་ཨིན་ཟེར། སྒོམ་རྐྱེན་ཁ་ར་ཤོར་རམ་མི་ཤོར་ལྟོས་ཟེར། ཇི་སྲིད་རྐྱེན་གྱིས་གནོད་གྱུར་ན། ད་རུང་རི་ལ་སྒོམ་སེམས་སྐྱེ་ཟེར། རང་ལུ་རྐྱེན་དོག་ཆ་ཏེ་སྟབས་མ་བདེཝ་ག་ཅི་འོང་སྟེ་འབད་ས་ཅིག་རུང་ཨ་ནི་ཚུ་ག་ར་ཆོས་འབད་ནི་གི་བསྐུལ་མ་ཅིག་ཨིན་ཟེར་ཏེ་དེ་སྦེ་གསུངས་གསུངས་པའི་གི་གདམས་ངག་ཡང་ཡོད་ཟེར། ཏེ་དེ་སྦེ་ཐུགས་རྗེ་གནང་སྦེ་སྦེ་ཏེ་སྣང་དག་ར་མ་བསྐྱལ་བར་སྒྲུབ་པ་གནང་སྦེ་སྦེ་བཞུགས་ཅི་ཟེར། ཏེ་ཚར་གཅིག་འབདཝ་ད་མ་གཅིག་ལབ་ཀྱི་སྒྲོན་མའི་སྤྲུལ་པ་མཁའ་འགྲོམ་བསོད་ནམས་དཔལ་སྒྲོན་འདི་མོ་རའི་གི་སྒྲུབ་ཕུག་ནང་མཚམས་བཙུགས། མི་ག་གིས་མཐོང་མ་ཚུགས་པའི་གི་དམིགས་པ་ཅིག་གནང་བཞག་སྦེ་སྦེ་ཏེ་འབྲུག་སྒོམ་ཞིག་ཁོ་ར་ཏེ་སྤུ་ན་ཁ་དཀར་སྦིས་ས་ལུ་ཏེ་ཐིའི་དགའ་བ་ཕུག་ཟེར་མི་འདི་ཁར་ཐིའི་དགའ་བ་ཕུག་ལུ་བྱོན་སྦེ་སྦེ་ཞག་21་དེ་ནང་ལུ་ཐུགས་དམ་གནང་བཞུགས། མ་ཚད་རྣམ་ཤེས་རྒྱལ་པོ་གིས་སྦེ་བཏུལ་ཚར་ཡི་ཨིན་ཏེ་འབད་ས་ཅིག་རུང་དེ་ཁར་ལུ་དམ་ཚིག་གི་སྲས་ལེ་ཤ་ཅིག་འདུག་ཟེར། ཏེ་དེ་ཚུ་གིས་མི་ལུ་གནོད་པ་བཀལ་ཏེ་སྦེ་ཡོད་ནི་འདི་གིས་དེ་ཚུ་ག་ར་དམ་ལུ་བཏགས། དེ་ལས་འབད་ཞིནམ་ལས་ཡར་དགོན་བདུད་རྩི་བྲག་ཏེ་ལུ་ཟླཝ་གཅིག་དེ་ནང་ལུ་བཞུགས་པའི་སྐབས་སུ་ལུ་མཁའ་འགྲོ་སྡེ་བཞི་གིས་དེ་ཁར་ལུ་བྱོན་གནང་། ཏེ་ཕ་ཇོ་འབྲུག་སྒོམ་ཞིག་དང་མཁའ་འགྲོ་སྡེ་བཞི་གིས་འབད་ཞིནམ་ལས་ཏེ་དགོན་བདུད་རྩི་བྲག་ལུ་སྦེ་ཚོགས་ཀྱི་འཁོར་ལོ་འདི་ཚུ་བསྐོར་སྦེ་འབད་བའི་སྐབས་སུ་ལུ་བདུད་རྩི་གི་ཆརཔ་ཞག་གསུམ་བབས་འོང་ཡི་ཟེར། ཏེ་དགོན་བདུད་རྩི་བྲག་ལས་འབད་ཞིནམ་ལས་མར་ཏེ་དགོན་ཚལ་ཕུག་མ་ར་ཏི་ཀ་ལུ་བྱོན། དེ་ཁར་ལུ་མཁའ་འགྲོ་མ་ཡེ་ཤེས་མཚོ་རྒྱལ་དང་མངོན་སུམ་སྦེ་ཞལ་མཇལ། རྫོགས་ཆེན་སྙིང་ཐིག་གི་ཆོས་སྐོར་དང་གེགས་སེལ་གྱི་ཞལ་གདམས་འདི་ཚུ་ཡང་ཏེ་མཁའ་འགྲོ་མ་ལས་ཞུ་ཡི་ཟེར། དེ་ནང་ལུ་མ་མོ་མཁའ་འགྲོ་འདི་ཚུ་དམ་ལུ་བཏགས། དེ་ལས་འབད་ཞིནམ་ལས་ཤར་ཁོ་ཐང་བདེ་ཆེན་བྲག་ལུ་བྱོན། ཏེ་ཁོ་ཐང་བདེ་ཆེན་བྲག་ལུ་བཀའ་བརྒྱད་ཀྱི་དཀྱིལ་འཁོར་འདི་ཚུ་མངོན་སུམ་སྦེ་ཞལ་གཟིགས། མཆོག་དང་ཐུན་མོང་གི་དངོས་གྲུབ་འདི་ཚུ་ཡང་ཐོབ་ཅི་ཟེར། རྩེ་མོ་ལ་བ་ལ་སོགས་པའི་གི་གཞི་བདག་འདི་ཚུ་དམ་ལ་བཏགས། དེའི་སྒང་ཐུགས་དམ་ཕ་ཇོ་གི་ཐུགས་དམ་ཐབས་ཆེ་སྟེ་འབད་ཞིནམ་ལས་ཏེ་ཕྱེངམ་ཐབས་ཆེ་ཕྱོགས་བཅུ་ལུ་གཏོར་ཡར་སོ་བས་ཟེར། ཏེ་ག་ཅི་ཨིན་ན་ཟེར་ཐུགས་བཞེད་ཅིག་གནང་སྦེ་འབདཝ་ད་ཏེ་གཟུགས་མེད་པ་སྐད་ཅིག་གིས་ནམ་མཁའ་ལས་མར་ཏེ་དེ་སྦེ་གསུངམ་མས་ཟེར། ཐུགས་དོགས་མི་དགོ། ཁྱོད་ཀྱི་བསྟན་པ་འདི་ལྷོ་ལྗོངས་འདི་གི་ཕྱོགས་ག་ཏེ་ལུ་ཡང་ཁྱབ་ནི་གི་རྟེན་འབྲེལ་ཅིག་ཨིན་ཟེར། ད་ཁྱོད་ར་ལུང་བསྟན་གྱི་གནས་ཏེ་ལྕགས་རི་མདོ་སྡེ་ནང་ཨིན་པས། ཨ་ནི་ཁར་སོང་སྦེ་འབད་ཞིནམ་ལས་སྒོམ་ཟེར། དཔའ་བོའི་བརྟུལ་ཞུགས་ཀྱིས་སྦེ་སྤྱོད་པ་སྐྱོང་ཞིནམ་ལས་མ་ཉན་མི་གི་མི་འདི་ཚུ་ག་ར་དྲག་པོ་མངོན་སྤྱོད་ཀྱི་སྒོ་ལས་ཚར་གཅོད་ཟེར་དེ་སྦེ་ལུང་བསྟན་ཅིག་དེ་སྦེ་ཐོབ་ཅི་ཟེར། དེ་ལས་ཏེ་བར་པ་ཆུ་ཕུག་ལུ་བྱོན། ཏེ་དེ་ཁ་གི་གནས་བུམ་རིབ་འདི་དང་ཇི་སྙིང་པ་ལ་སོགས་པའི་གཞི་བདག་འདི་ཚུ་གིས་ཏེ་དངོས་སུ་སྦེ་གཟུགས་སྟོན་ཕ་ཇོ་གི་སྐུ་མདུན་ལུ་བཅར། ག་ཅི་ར་འབད་དགོ་འདི་ཐོན་ཏེ་འབད་ས་ཅིག་རུང་ཏེ་ཕྲིན་ལས་སྒྲུབ་ནི་ཟེར་བའི་གི་ཏེ་བཀའ་དང་དམ་ཏེ་ཁས་ལེན་འབད་སྦེ་ཏེ་དེ་ལས་འབད་ཞིནམ་ལས་ཏེ་ཕ་ཇོ་ཁོ་རའི་གི་བཞུགས་གནས་ལྕགས་རི་མདོ་སྡེ་ནང་བྱོན་མི་གི་ལམ་ཁ་ལུ་ལྕང་ལུང་ལུ་ལྷོད་པའི་གི་སྐབས་སུ་ལུ་ཏེ་བྱ་རྒོད་དཀརཔོ་ཅིག་འཇའ་ལིང་ལིང་སྦེ་ནམ་མཁའ་ལས་ཕར་འཕུར་འོང་དེས་ཟེར། ཡ་མདང་ཕྱི་རུ་ངེ་གི་གཉིད་ལམ་ནང་ཡང་བྱ་རྒོད་ཅིག་གིས་མནའ་ཁྱེར་ཏེ་སྦེ་རྟ་མགྲིན་གྱི་ཕོ་བྲང་ཅིག་ནང་ལུ་ལྷོད་ཅི། ད་ད་རིས་བྱ་རྒོད་འདི་ག་ཏེ་བབས་ས་འདི་ཁ་ལུ་ཏེ་རྟ་མགྲིན་གྱི་གནས་གཞི་འདི་ཨ་ནི་ཁ་ལུ་ཏེ་ལུང་བསྟན་བབས་ནི་ཨིན་པས་ཟེར་ཐུགས་བཞེད་གནང་འབདཝ་ད་བྱ་རྒོད་འདི་ཏེ་བྲག་དམར་བྲག་ལུ་བབས་ཅི་ཟེར། ཏེ་བྲག་དམར་བྲག་ཟེར་མི་འདི་ད་ལྟོ་མར་ས་དམར་རྫིང་ཁ་གི་ལྟག་ལུ་རྟ་མགྲིན་གྱི་གནས་ཏེ་ལྷ་ཁང་བཞེངས་སྦེ་ཡོད་མི་འདི་ཨིན་པས། ཏེ་དེ་སྒང་ལྷ་ཁང་ཟེར་མིན་འདུག། དེ་ཁར་ལུ་གསང་ཐབས་ཀྱིས་འབད་ཞིན་ན་དེ་ཁར་བྱོན་ཐོ་ཅིག་བརྩིགས། ཏེ་རབ་ཏུ་གནས་པའི་གི་རྟེན་འབྲེལ་འདི་ཚུ་ཡང་བསྒྲིགས་སྦེ་སྦེ་ཏེ་མ་འོངས་པ་ནང་ལུ་ཏེ་དེ་ཁར་ལུ་རྟ་མགྲིན་གྱི་ཏེ་གནས་ཏེ་ལྷ་ཁང་ཆགས་ནི་གི་ཐུགས་སྨོན་འདི་ཚུ་ཡང་གནང་སྦེ་སྦེ་ཏེ་མར་ལས་འབད་ཞིན་ན་བདེ་ཆུ་ལུ་ལྷོད་ཅི་ཟེར། བདེ་ཆུ་ཟེར་ད་ལྟོ་ང་བཅས་ར་ནཱ་འབྱུང་བཞི་ནང་གི་རོང་ཆུ་ཏེ་རྒྱ་གར་སྐུ་ཚབ་ཀྱི་ད་ས་གོ་འདི་གི་ད་ལས་མར་གྱི་རོང་ཆུ་འདི་གི་གཙོ་བོ་ཨིན་པས། ཏེ་ཨ་ནི་ཁར་ལྷོད་དེ་འབདཝ་ད་བྱ་རྨ་བྱ་ཅིག་འཕུར་འོང་ཡི་ཟེར། ཐུགས་བཞེད་དེ་སྦེ་གནང་ཡི་ཟེར་མས། བྱ་ཁྱོད་རྒྱ་ལས་འོང་མི་ཅིག་ཨིན། དཔལ་ལྡན་འབྲུག་པ་འདི་རྒྱ་ཡི་གི་གདུང་རྒྱུད་ཨིན། ད་གནས་གཞི་འཚོལ་ཤིག་ཟེར་དེ་སྦེ་གསུངས་སྦེ་འབདཝ་ད་ལུ་ཏེ་བྲག་དང་ཆུ་འཐབ་ས་གི་ལུང་ཅིག་ནང་ལུ་བབས་ཅི་ཟེར། ཏེ་སྤང་མཚོ་གི་ལྟག་ལུ་ཏེ་བྱ་དཀར་གོང་མ་ཟེར་མི་འདི་གི་བྱག་འདི་གུ་ཏེ་རྨ་བྱ་འདི་དེ་ཁར་ཆགསཔ་ཨིན་པས་ཟེར། ཏེ་དེ་ལས་དེ་ནང་ཏེ་ཧེ་མ་འབད་བ་ཅིན་བྲག་ལམ་ཟེར་སླབ་དོ་ཡོད་པས་ཟེར། ཤུལ་ལས་བྱ་དཀར་བྱག་ཟེར་ཏེ་བྱ་རྨ་བྱ་ཆགས་ས་གི་བྱག་འབད་ནི་འདི་གིས་བྱ་དཀར་བྱག་ཟེར་དེ་སྦེ་བཏགས་དོ་ཨིན་ཟེར། གནས་དེ་ནང་ལུ་ཡང་རྟེན་འབྲེལ་ཅིག་བསྒྲིགས་གནང་སྦེ་སྦེ་དེ་ལས་དེ་ཁ་ལས་འབད་ཞིན་ན་ཕ་ཇོ་ཁོ་རའི་གི་བཞུགས་གནས་ཏེ་ལྕགས་རི་རྡོ་རྗེ་གདན་རྡོར་གདན་ནང་ལུ་ལྷོད་ཅི་ཟེར། ཏེ་དེ་ནང་ལུ་མཁའ་འགྲོ་མ་གིས་ཏེ་ཞུ་མས་ཟེར་མས། བླམ་ལྷ་པ་གིས་བཀའ་གྲོས་ལེ་ཤ་ཅིག་ར་མཛད་དེ་ཟེར་གོ་ཡི་ཟེར། ང་འདི་སྐྱེ་ས་ཡང་ལྷོ་འདི་ནང་འབད། སྦོམ་ས་ཡང་ལྷོ་འདི་ནང་འབད་ནི་འདི་གིས་ང་ལུ་ར་འདི་སྐྱོན་ར་མི་འོང་། ཕ་ཇོ་ཁྱོད་ར་འབད་བ་ཅིན་ཐུགས་གཟབ་གཟབ་མཛད་དགོ་ནི་ཨིན་པས་ཟེར། ཏེ་ང་ལུ་གཟུགས་མ་བདེཝ་ཅིག་ཆགས་ཏེ་ཡོད་ཟེར། ཁ་ཙ་ངེ་གི་གཉིད་ལམ་ནང་ལུ་རི་བོ་པོ་ཏོ་ལ་ལས་ཨིན་ཟེར། ཨ་ལུ་ལྔ་འོང་ཞིནམ་ལས་གཅིག་ཕྱི་ཁ་ལུ་སྡོད། བཞི་ངེ་གི་ཁོག་པ་ལུ་ཐིམ་ཡར་སོ་ཡི་ཟེར་ཕ་ཇོ་ལུ་དེ་སྦེ་ཞུ་ཡི་ཟེར། ཞག་དག་པ་ཅིག་འགྱོ་སྦེ་འབདཝ་ད་དགེ་སློང་རྟ་ནག་པའི་གུ་ལུ་ཞོན་མི་ཅིག་ཁོང་དཔོན་གཉིས་འབད་མི་ཅིག་འོང་སྦེ་སྦེ་ཏེ་མཁའ་འགྲོམ་གྱིས་དབང་ཚ་དཔལ་སྒྲོན་ཟེར་ཆང་དྲངས་ཟེར་སླབ་མས་ཟེར། ཏེ་ཁོང་གཉིས་ཆ་གིས་ཏེ་ཐིའུ་དམརཔོ་ཅ་ཅ་བའི་གི་ཡི་གུ་ཅིག་ཏེ་ཕ་ཇོ་ལུ་སྤྲོདཔ་མས་ཟེར་མས། ཁམས་ཀྱི་ལྕང་ལོ་ཁྱོད་ལྷག་ཤེས་པ་ཅིན་ཨ་ནི་ཡི་གུ་འདི་ལྷག་ཞིན་ན་ལྟ་ཤིག་ཟེར་ཨ་ནི་སྦེ་སླབ་མས་ཟེར། ཏེ་དེ་ལས་ཐིའུ་འདི་སྤོ་སྦེ་སྦེ་དེ་ཁ་ལུ་ག་ཅི་ཨིན་ན་ཟེར་ལྷག་སྟེ་བལྟཝ་ད་རྟ་མགོ་གི་ཁོང་ན་ཡོད་པའི་ཟེར་ཁམས་པ་བྱ་བྲལ་ལུ་སྤྲིངས་ཟེར་ཨ་ནི་སྦེ་འདུག་ཟེར་མས་ད། ང་ལུ་དགོངས་སྐོར་ར་མེད་པར་དེ་ཁ་ལུ་ཁྱོད་གནས་གཞི་བཅགས་ཏེ་སྡོད་མི་འདི་ཧ་མ་སྐྱོན་སྦོམ་ཅིག་ཨིན་པས་ཟེར། གྲུབ་མཐའ་མི་གཅིག་མ་གཅིག་པའི་གི་མི་སྐྱ་མིན་རྫུན་མིན་ལྷོ་ཕྱོགས་འདི་ནང་ལུ་སྡོད་མི་ཆོག་ཟེར། ཏེ་ཡང་ཅིན་ངེ་གི་དགོན་པ་བྱ་ཐལ་ལུ་ཏེ་དཔོན་རྒན་པའི་གི་ཏེ་ཕྱག་གཡོགཔ་སྦེ་ཤོག་ཟེར། ཡང་ཅིན་ཏི་ལུང་ལུ་ངེ་གི་རྟ་འཚོ་མི་གི་རྟ་རྫིཔ་སྦེ་འབད་ཟེར། དེ་མེན་པ་ཅིན་ངེ་གི་གྲྭ་པ་འདི་ཚུ་གིས་ཁྱོད་སྐྱེ་མིང་སྐྱེ་མིག་སོ་གསུམ་ཟེར་ཁྱོད་ཀྱི་ཏེ་ཨ་ནི་ཚུ་ལུ་གནོད་པ་བཀལ་ཏེ་སྦེ་མ་འཚམ་པའི་ལཱ་འབད་འོང་ཟེར། ཏེ་དེ་ཚུ་ཧ་གོ་ཚུགསཔ་འབད་ཟེར། སྤ་གྲོ་སྨན་ལྗོངས་ཀྱི་ཕུ་བཅད་ཁ་སངས་རྒྱས་བཞུགས་པའི་ཤུལ་ལས་སྤྲིངས་ཟེར། ཏེ་བླམ་ལྷ་པ་གིས་ཏེ་འབྲུག་སྒོམ་ཞིག་པོ་ལུ་ཡི་གུ་ཅིག་ཨ་ནི་སྦེ་བཏང་སྟེ་འདུག་ཟེར་མས། དགེ་སློང་འདི་གིས་དྲིཝ་མས་ཟེར་མས། ལྷག་ཚརཝ་ད་ག་དེ་སྦེ་འདུག་ཟེར་དྲིཝ་མས་ཟེར། ཏེ་ལེགས་ཤོམ་འདུག་ཟེར་དེ་སྦེ་གསུངས་གནང་ཡི་ཟེར། ང་ཡང་ཡི་གུ་ལན་ཅིག་བཏང་དགོ་པས་ཟེར་གསུངས་སྦེ་སྦེ་ཏེ་ཡི་གུ་འདི་ངེའི་ལྷ་ནང་པའི་དཔོན་ལུ་སྤྲིངས་པ་ཟེར་དེ་སྦེ་བྲིས་ཡི་ཟེར། སྤྱིར་གྱིས་ལྷོ་བལ་ཡུལ་ཨོ་རྒྱན་པདྨ་འབྱུང་གནས་ཀྱི་ཞབས་ཀྱིས་བཅགས་པའི་གི་གནས་ཨིན་ཟེར། ཡང་སྒོས་སུ་ཏེ་སངས་རྒྱས་དབོན་ཆེན་རས་པ་གིས་ང་ལུ་ལུང་བསྟན་གནང་གནང་བའི་གི་གནས་ཅིག་ཨིན་ཟེར། བླམ་ལྷ་པ་ཁྱོད་ཀྱིས་སེམས་ཅན་ལུ་སྡུག་བསྔལ་མཚམས་ཚོད་མེདཔ་སྦེ་བཏང་མི་འདི་ལས་རྒྱུ་འབྲས་ཧ་མ་གོ་བའི་གི་སྐྱོན་སྦོམ་ཅིག་ཨིན་པས་ཟེར། གཤིན་རྗེ་ཆོས་ཀྱི་རྒྱལ་པོའི་གི་འཁོར་ལས་མཁན་འདི་ཚུ་གིས་ཏེ་ལས་འབྲས་མ་བརྩི་མི་མི་ཚུ་བཙོ་བསྲེག་གི་སྡུག་བསྔལ་མཚམས་ཚོད་མེདཔ་སྦེ་ཏེ་བཏང་ནི་གི་གྲ་སྒྲིག་རྐྱབ་སྟེ་སྦེ་ཡོད་མི་འདི་ཁྱོད་ཀྱིས་མཁྱེན་ཞིན་ན་ཁྱོད་ཀྱི་ཐུགས་ལུ་ཏེ་ཚོད་བཟུང་དགོཔ་གལ་ཆེ་ཟེར། གྲུབ་མཐའ་གི་ཐད་ལུ་ཆགས་སྡང་འབད་དགོཔ་མིན་འདུག་ཟེར། ཚེ་གཅིག་ལུས་གཅིག་ལུ་སངས་རྒྱས་དགོ་པ་ཅིན་སྔགས་ཀྱི་ཐབས་ལམ་ཁྱད་པར་ཅན་ཅིག་དགོཔ་སྦེ་དེ་སྦེ་གསུངས་ཏེ་ཡོད་ཟེར། རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ ཆོས་སྐོར་འདི་ཚུ་གཞན་ལས་ཁྱད་དུ་འཕགས་པ། རྒྱུད་སྡེ་འདི་ཚུ་གི་བཅུད་བཏོན་ཏེ་མར་གྱི་ཡང་ཞུན་བཟུམ། གྲུབ་ཐོབ་གླིང་ཆེན་རས་པའི་གི་ཞལ་ལས་བརྒྱུད་པའི་གདམས་ངག་ཟབ་མི་ཟབ་ཟེར། སྣོད་ལྡན་གྱི་སློབ་མ་ཁྲིད་ན་ཉན་ཟེར། གྲུབ་ཐོབ་བྱུང་ན་ཟབ་པ་ལ་རྩོད་པ་མེད་པ་ཅིག་རྩིས་སུ་ཆེ་ཟེར་དེ་སྦེ་གསུངས་གནང་ནུག་ཟེར། དེ་ཚུ་ཁྱོད་ཀྱིས་ཧ་མི་གོ་ཟེར། གོ་བ་ཅིན་རྣལ་འབྱོར་པ་སྐྱིད་གཏོང་ཏོ་སྦེ་སྡོད་བཅུག་ཟེར། དེ་མེན་རྒྱལ་པོ་སྤྱི་བོ་སྐྱེས་ཀྱི་རྣམ་ཐར་དྲན་དགོཔ་གལ་ཆེ་ཟེར། ཐིམ་ཕུག་གཞུང་གི་ཆུ་འགོ་བླ་མའི་གི་ལུང་བསྟན་པའི་གི་གདན་ས་མི་འགྱུར་རྡོ་རྗེ་གདན་ལས་བྲིས་ཟེར། ཏེ་ཐིའུ་རྒྱུ་མཚན་ཉིད་ཐེག་པའི་གི་ཆོས་འདི་འབད་བ་ཅིན་བསྐལ་པ་གྲངས་མེད་གསུམ་ཚོགས་བསགས་དགོཔ་ཨིན་ཟེར། འབྲས་བུ་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་རབ་ཚེ་གཅིག་འབྲིང་ཚེ་བདུན། ཐ་མ་འདི་གིས་མི་ཚེ་16་ནང་ལུ་ཏེ་དཀའཝ་སྤྱད་མ་དགོ་པར་སངས་རྒྱས་ཚུགསཔ་སྦེ་དེ་སྦེ་གསུངས་ཏེ་ཡོད་ཟེར། དེ་གཉིས་ཀྱི་ཁྱད་པར་བཟུམ་ཅིག་འབད་ས་ཅི་རུང་ཐབས་མང་ཟེར། དཀའ་བ་མེད་པ་དང་ཟེར། དོན་གཅིག་ན་ཡང་མ་རྨོངས་དང་། དབང་པོ་རྣོན་པོའི་དབང་བྱས་ནས། སྔགས་ཀྱི་ཐེག་པར་ཁྱད་པར་འཕགས་ཟེར། ཏེ་ཨ་ནི་སྦེ་གསུངས་ནུག་ཟེར། སྔགས་དེ་ལུ་ཡང་རྒྱུད་སྡེ་བཞི་ཏེ་གསུངས་ཡོད་ས་ལས་རྣལ་འབྱོར་བླ་ན་མེད་པའི་གི་རྒྱུད་འདི་ལུ་འཇུག་དགོ་ཟེར། དེ་གི་ནང་ན་ལས་ཡི་གུ་གི་གུ་ལུ་རྐྱབ། ཡི་གུ་ཡར་ལས་མར་སྦེ་བྲིས་སྦེ་འབད་ཞིན་ན་ཏེ་ལ་ཆུ་གིས་སྦེ་ཏེ་ཡི་གུ་འདི་ཁ་བསྡམས་སྦེ་སྦེ་ཏེ་དེ་སྦེ་བཀལ་བཏང་ཡི་ཟེར། ད་འོང་མི་དགེ་སློང་ཚུ་གིས་ཁམས་པ་ཁྱོད་ཕར་ཕྱག་ཕུལ་མགུ་སྒུར་བར་འགྱོ་དྲག་འོང་མེན་ན་ཟེར་སླབ་མས་ཟེར། ཏེ་ང་མི་གིས་ཡར་ཡར་ལོང་མི་ཚུགས་པས། ཡི་གུ་འདི་ཕར་ཕུལ་ད་ཟེར་ཡི་གུ་འདི་དེ་སྦེ་ཕུལ་བཏང་ཡི་ཟེར། དེ་ལས་སྟོན་ཟླ་ར་བའི་གི་ཚེས་15་གི་ནམ་ལངས་རནམ་ཅིག་ཁར་འབདཝ་ད་མཁའ་འགྲོམ་བསོད་ནམས་དཔལ་སྒྲོན་གྱི་གཟུགས་ཁ་ལས་གྲོད་པའི་གི་ཨང་མགོ་ཟེར་ཤ་གོདཔ་བཟུམ་སྦེ་འབད་མི་གི་ཤ་ཡི་ཨང་མགོ་ཅིག་མོ་གཟུགས་ཁ་ལས་ཐོན་ཏེ་འོང་ཡི་ཟེར། ཉིམ་ཤརཝ་ཅིག་ཕ་ཇོ་གི་སྐུ་མདུན་ལུ་སོང་ཕྱག་འཚལ་སྦེ་འབད་ཞིནམ་ལས་ད་ང་བཟུམ་མའི་གི་སྐྱེ་བ་དམན་པ་ཟེར། ད་ཅིག་འདི་ཤི་དགོ་འདྲས་ཟེར་མནོ་ཡི་ཟེར་ཞུཝ་ད་ཏེ་ག་ཅི་སྦེ་ཟེར་གསུངམ་མས་ཟེར། ཏེ་རྒྱུ་མཚན་འདི་ཚུ་ཞུ་ཡི་ཟེར། ངེའི་གཟུགས་ཁ་ལས་ཨ་ནི་སྦེ་ཏེ་ད་བུ་ཚུ་སྐྱེ་ནི་འདྲས་ཟེར་མནོ་བ་གི་ཤ་ཡི་གི་ཨང་མགོ་ཅིག་ཏེ་ཨ་ནི་སྦེ་ཐོན་ཏེ་ཐོན་ཡི་ཟེར་ཞུཝ་ད་ལུ་ཕ་ཇོ་གིས་ད་ངུ་མི་དགོ་ཟེར། མདང་ཕྱི་རུ་ངེ་གི་གཉིད་ལམ་ནང་ལུ་དངུལ་གྱི་བུམ་པ་ཅིག་གི་ནང་ན་ལས་ཡིད་བཞིན་གྱི་ནོར་བུ་རིན་པོ་ཆེ་བཞི་སྦུབས་ལེ་ཤ་དང་གཅིག་ཁར་ཐོན་ཏེ་སྦེ་འོང་དེས་ཟེར། ཁྱོད་ར་མར་སོང་ཞིནམ་ན་ཏེ་ཤ་འདི་གུ་ལུ་མཚོན་ཆ་མ་རྐྱབ་ཟེར། གྱི་ཅུ་མ་རྐྱབ་ཟེར། ལགཔ་གིས་ཚར་གསུམ་བྱུང་། ལགཔ་གིས་ཚར་གསུམ་བྱུང་ཞིནམ་ན་སངས་རྒྱས་ཀྱི་བསྟན་པའི་ཉི་མ་ཤར་འོང་ཟེར། ཏེ་ཁ་ལས་ཨ་ནི་སྦེ་སླབ་ཟེར། རང་བཞིན་གྱིས་ཏེ་ཁ་ཕྱེ་སྦེ་འབད་ཞིནམ་ན་བུ་ཚུ་འདི་ཚུ་ཐོན་འོང་ཟེར་དེ་སྦེ་གསུངམ་མས་ཟེར། ཏེ་མ་གཅིག་ཡར་ལས་ལོག་མར་ཤ་ཡི་གི་གྲོད་ཁོག་འདི་གི་རྩ་བར་ལྷོད་སྦེ་བལྟཝ་ད་མོ་རའི་གི་སྲསམོ་འདི་དང་མོ་གི་བྱ་རོག་གཡོགམོ་གཉིསཔོ་འདི་གིས་དེ་གི་ནང་ན་ཨ་ལུ་འདུག་ཁ་བསུབས་ཏེ་ཤི་ནི་མས་ཟེར་ཟོརཝ་གིས་སྦེ་ཏེ་ཤ་ཕྱེ་སྟེ་སྦེ་ནང་ན་ལས་བུ་ཚུ་འཇའ་རིསམོ་གསལ་མཛེས་ཆ་ཅིག་ཏོག་ཏོ་བཞི། བུ་ཚུ་བཟོ་ཉེས་སུ་ཅིག་འབད་མི་གསུམ། བསྡོམས་ཀྱིས་ཁོང་བུ་ཚུ་བདུན་སྲས་བདུན་འཁྲུངས་ད་ནུག་ཟེར། མ་གཅིག་མར་ལས་ལོག་དོ་རུང་ཡར་ཕ་ཇོ་གི་སྐུ་མདུན་ལུ་སོང་སྦེ་སྦེ་ལོ་རྒྱུས་ཚུ་ཞུཝ་ད་སྤྲུལ་པའི་སྐུ་འཁྲུངས་ནི་འདི་ལེགས་ཤོམ་ཨིན་པས། ཨིན་རུང་ཟོརཝ་གིས་གཤག་ནི་འདི་གིས་མ་འོངས་པའི་དུས་ན་ང་བཅས་ཀྱི་མི་བརྒྱུད་འདི་ལུ་རང་ཤ་རང་གིས་ཟ་མི་ཅིག་འོང་ནི་ཨིན་པས་ཟེར་དེ་སྦེ་གསུངས་གནང་ཡི་ཟེར། མ་གཅིག་གིས་དེ་སྦེ་ཞུ་ཡི་ཟེར་མས། ད་སྲས་དེ་ཚུ་ག་དེ་སྦེ་གསོ་ནི་ཨིན་ན་སྨོ་ཟེར་ཞུཝ་ད་ཨོམ་རེ་འཐུང་བཅུག་རོགས་མཁའ་འགྲོ་མ་གིས་གསོ་འོང་ཟེར། ཕ་ཇོ་གིས་དེ་སྦེ་གསུངམ་མས་ཟེར། སྲས་དེ་ཚུ་གཞན་གྱི་ལོ་ལས་ཁོང་གི་བདག་སྐྱེད་ཏེ་སྦོམ་སྦེ་ཏེ་ཉིནམ་རེ་རེ་བཞིན་དུ་ཏེ་ག་བ་ལྷགཔ་སྦེ་ཕོཝ་རྒྱགས་འགྱོཝ་མས་ཟེར། ཉིནམ་ཅིག་འབདཝ་ད་ཕ་ཇོ་གིས་ཁོང་མ་སྨད་ཚུ་ལུ་ད་ང་རིགཔ་ཅིག་སྒྲིག་དགོ་ནི་ཨིན་པས། ཁྱེད་མ་སྨད་གཉིས་སོང་ཞིནམ་ན་མེ་ཏོག་ཅིག་ལེན་སོང་ཟེར་དེ་སྦེ་གསུངས་སྦེ་ཁོང་མ་སྨད་མ་གཅིག་དང་སྲསམོ་ཁོང་གཉིས་ཏེ་མེ་ཏོག་འཐུ་བར་སོང་སོངམ་ཨིན་ཟེར། ཏེ་ཁོང་གཉིས་རྒྱབ་ཐལཝ་ཅིག་ཏེ་བུ་ཚུ་བདུན་འདི་འཐུ་འབག་སྦེ་སྦེ་ཏེ་ཟམ་གྱི་ཐོག་ཁ་ལུ་བསྐྱལ། སྲས་འདི་ཚུ་ཏེ་ཟམ་གྱི་ཤིང་འདི་གུ་ལས་ཕར་གྱལ་ཅིག་བཞག་སྦེ་སྦེ་འབད་ཞིནམ་ན་ཏེ་ཕ་ཇོ་གིས་དེ་སྦེ་གསུངས་གནང་ཡི་ཟེར་ཞལ་ལས། ཕ་བཀའ་བརྒྱུད་བླ་མ་ཟེར་བཀའ་སྲུང་དམ་ཅན་རྒྱ་མཚོ་ཟེར་ང་འབྲུག་སྒོམ་ཞིག་པོ་ཆོས་འབདཝ་ད་འཇིག་རྟེན་བྱུང་ཡི་ཟེར། སངས་རྒྱས་ཀྱི་བསྟན་པའི་མེ་ཏོག་ལུ་གནོད་པས་ཟེར། བསྟན་འཛིན་གྱི་སྐྱེས་བུ་ཨིན་པ་ཅིན་ ཁྱེད་རའི་གི་ཕྱག་ལུ་བཞེས་ཤིག་ཟེར། དེ་མེན་པར་ལན་ཆགས་བདག་མེད་ཀྱི་བུ་ཚུ་ཅིག་ཨིན་པ་ཅིན་ལུས་རྟེན་གསོ་སྟེ་སྦེ་ད་ལྟོ་ར་སངས་རྒྱས་སྣང་བ་མཐའ་ཡས་ཀྱི་ཞིང་ཁམས་ལུ་མེ་ཏོག་པདྨའི་སྦུབས་ནང་ལས་འཛུལ་ཏེ་སྦེ་བདེ་བ་ཅན་གྱི་ཞིང་ལུ་སྐྱེ་བཅུག་ཅིག་ཟེར་ཞལ་ལས་དེ་སྦེ་གསུངས་སྦེ་སྦེ་ཏེ་ཟམ་གྱི་ཤིང་འདི་ཁ་སྦུབ་བཏངམ་ཅིག་བུ་ཚུ་ག་ར་ཆུ་ནང་བུད་སོ་ཡི་ཟེར། ཁོ་ར་ལོག་ཡར་གཟིམ་ཁང་ནང་བྱོན་སྦེ་སྦེ་མཉམ་པར་བཞག་སྦེ་བཞུགས་བཞུགསཔ་ཨིན་ཟེར་མས། དེ་ཅིག་གི་བར་ན་མ་གཅིག་མཁའ་འགྲོ་མེ་ཏོག་འཐུ་ས་ལས་ལོག་ལྷོད་སྦེ་སྦེ་ཕ་ཇོ་གི་སྐུ་མདུན་ལུ་ང་ཨོམ་ཅིག་གང་ཅི་ཟེར། ཨ་ལུ་ཚུ་ག་ཏེ་ཡོད་ག་ཨོམ་བྱིན་དགོ་པས་ཟེར་ཕ་ཇོ་ལུ་དེ་སྦེ་ཞུཝ་ད་ཕ་ཇོ་གི་ཞལ་ལས་ང་འཁོར་བ་ལུ་བཞུགས་ཚུན་འདི་བུ་ཚུ་ག་ར་ཆུ་ནང་བཀོ་ད་ཡི་ཟེར་ལོ་རྒྱུས་ཚུ་གསུངས་སྦེ་འབདཝ་ཅིག་མ་གཅིག་མཁའ་འགྲོམ་ཏེ་དྲན་མེད་བརྒྱལ་སོ་ཡི་ཟེར། ཕ་ཇོ་གིས་ཆུ་ཅིག་མོ་གི་གདོང་གུ་ལུ་ཆུ་ཅིག་གཏོར་སྦེ་སྦེ་འབདཝ་ད་དྲནམ་ལོག་སངས་ཏེ་སྦེ་འོང་ཡི་ཟེར། ཕ་ཇོ་གིས་དེ་སྦེ་གསུངས་ཡི་ཟེར་མས། ཉོན་དང་སྐལ་ལྡན་མཁའ་འགྲོ་མ་ཟེར། འཁོར་བ་སྡུག་བསྔལ་གྱི་རྒྱ་མཚོ་ལ། འཇིག་རྟེན་དུག་གི་མེ་ཏོག་རྒྱས། རེག་ཚད་ཕུང་པོ་ངུ་མི་དགོས་ཟེར། ཕ་ཇོ་གིས་དེ་སྦེ་གསུངམ་ད་མཁའ་འགྲོ་མ་གིས་ང་གིས་ཧེ་མ་ལས་ར་ཁྱོད་ར་ལུ་ཞུ་ཡི་ཟེར། སངས་རྒྱས་ཀྱི་བསྟན་པ་དང་སེམས་ཅན་ལུ་ཕནམ་ཅིག་ཨིན་པ་ཅིན་ང་ལུ་འདི་མ་བཏུབ་མེད། ཐུགས་བསམ་ལེགས་ཤོམ་སྦེ་བཞེས་གནང་ཟེར་ཞུ་བའི་སྐབས་སུ་ལུ་བླམ་ཁྱོད་ར་གི་ལུང་བསྟན་ཨིན་ཟེར། གདུང་སྲས་སྤེལ་ནི་སྤེལ་དགོ་པས་ཟེར་ཏེ་ཕྱག་ལཱ་དེ་སྦེ་གནང་གནངམ་ཨིན་ཟེར། དེ་ཚུ་ཐུགས་ཁར་མེདཔ་འདྲས་ཟེར། ཏེ་ཐུགས་གནས་པ་མེདཔ་བཟུམ་སྦེ་མཛདཔ་ཨིན་པས་ཟེར་ཞུཝ་ད་ལུ་ཕ་ཇོ་གིས་བདེན་བདེན། ད་ཁྱོད་མ་ཉནམ་འདྲཝ་ཅིག་འབད་བ་ཅིན་ཏེ་བུ་ཚུ་ཚུ་ལོག་མཐོང་ག་ཡང་མི་ཤེས་ཟེར་དེ་སྦེ་གསུངས་གནངམ་མས་ཟེར། མཁའ་འགྲོ་མའི་ཐུགས་ལུ་ད་སངས་རྒྱས་ཀྱི་གསུང་ཨིནམ་ལས་ཅིག་འབདན་མཐོང་ག་ཡང་མི་ཤེས། འཚོལ་བ་ཅིག་འགྱོ་དགོ་ནི་མས། མ་ཐོབ་པ་ཅིན་ད་ང་ཡང་ནཱ་མི་འོང་། ང་ར་གི་ཡུལ་ཝང་ཝང་ལུ་འགྱོ་སྦེ་སྦེ་ཏེ་སྡོད་ནི་ཟེར་མནོ་བསམ་ཅིག་བཏང་། མོ་རའི་ཁ་ཤ་གི་དཀྱི་ར་ཅིག་ཡོད་ཟེར། དེ་བཀྱིས། ཏེ་སྟོད་ཀོ་ཅིག་ཡོད་པས་ཟེར། དེ་ཕྱེད་ལྟག་ཁ་ལུ་བཞག་སྦེ་སྦེ་ཏེ་བླ་མ་ལུ་ཕྱག་ཅིག་ཕུལ་སྦེ་སྦེ་ཏེ་སོང་སོངམ་ཨིན་ཟེར། དེ་ལས་མཁའ་འགྲོ་མ་སེམས་མེད་ཏེ་ཕྱག་ལཱ་ཆོས་ལུ་ཚར་གཅིག་ཐལ་སྦེ་སྦེ་ཏེ་ཡར་ལས་མར་སྦེ་མར་རི་ཅིག་གི་གདོང་ཁ་ལུ་ལྷོདཔ་ད་འབདཝ་ད་ཕ་ཇོ་འབྲུག་སྒོམ་ཞིག་བཀའ་བརྒྱུད་བླ་མ་ལེ་ཤ་ཅིག་གིས་མཐའ་བསྐོར་སྦེ་སྦེ་ནམ་མཁའ་ལུ་བཞུགས་ནུག་ཟེར། ནམ་མཁའ་ལས་མར་ཕ་ཇོ་གིས་དེ་སྦེ་གསུངས་གནངམ་མས་ཟེར། མ་གཅིག་མཁའ་འགྲོ་གར་གཤེགས་པ་ཟེར། དམ་ཚིག་མེད་ན་གཤིན་རྗེ་ཡིན་ཟེར། མཁའ་འགྲོམ་ཁྱོད་ག་ཏེ་འགྱོ་ནི་ཟེར། ཏེ་གསང་སྔགས་ཀྱི་ཆོས་ཞུ་སྦེ་སྦེ་ཞིནམ་ལས་བླ་མ་ལུ་ལོག་ལྟ་སྐྱེས་འབད་བ་ཅིན་ཏེ་དམ་ཚིག་མེདཔ་ཨིན། དམ་ཚིག་མེད་པ་ཅིན་འདྲེ་ཨིན་ཟེར། ལོག་པའི་ལམ་དུ་མ་ཞུགས་པ། སྤྲུལ་པའི་སྐྱེས་བུ་དམ་པ་རྣམས། རང་རང་གྲུབ་པའི་རྟགས་ལ་གནས་ཟེར། སྤྲུལ་པའི་སྐྱེས་བུ་འདི་ཚུ་རང་རང་སོ་སོ་གི་གྲུབ་རྟགས་སྟོན་སྦེ་སྦེ་ཡོད་ཟེར། མ་འཁྲུལ་ཡར་ལ་ལོག་ན་བཟང་ཟེར། ཏེ་དེ་བ་འདི་ཡར་ལོག་ལེགས་ཤོམ་ཨིན་ཟེར་དེ་སྦེ་གསུངས་གནངམ་མས་ཟེར། ཏེ་དེ་སྦེ་གསུངས་ས་གི་ས་གོ་འདི་ལུ་ཧེ་མ་འབད་བ་ཅིན་འདི་ལུ་ཏེ་ཡུར་བོ་ཟེར་སླབ་ཨིན་ཟེར་མས། ཤུལ་ལས་བླ་མ་ཁྲོམ་ཟེར་དེ་སྦེ་བཏགས་དོ་ཨིན་ཟེར། དེ་ལས་མཁའ་འགྲོ་མས་བསམ་བློ་ཅིག་བཏང་སྦེ་སྦེ་ལཱ་ཆོས་འབདཝ་ཨིན་ཟེར། སངས་རྒྱས་འདྲ་སྦེ་ལོང་པ་ཅིན་མི་བཏུབ། གསང་སྔགས་ཟེར་མི་འདི་གསང་སྔགས་ཀྱི་ཆོས་འདི་བླམ་དང་སློབ་མའི་བར་ན་ཚུད་པའི་སྒང་ལས་ཏེ་སྦུལ་ཧེ་མ་གི་དུང་ཆུ་ནང་ལས་བཙུགསཔ་དང་འདྲ་ཟེར་དེ་སྦེ་གསུངས་ཏེ་ཡོད་ཟེར་མི་འདི་མོ་རའི་སེམས་ཁར་དྲན། སྦུལ་འདི་ཧེ་མའི་དུང་ཆུ་ནང་ལས་བཙུགས་པ་ཅིན་ཡང་མགུ་ལས་ར་ཐོན་དགོ་པ་སྨོ་ཤིག། ཡང་མར་ཏེ་མཇུག་ལས་ར་ཐོན་དགོ། ཨ་ནི་གི་དོན་བཟུམ་སྦེ་བླ་མ་དང་སློབ་མ་འདི་གི་བར་ན་གསང་སྔགས་ཀྱི་ཆོས་འདི་ཚུད་པའི་སྒང་ལས་ཡང་སངས་ར་རྒྱས་འགྱོ་ཡི། ཏེ་བླ་སློབ་ཀྱི་བར་ན་གི་དམ་ཚིག་འདི་ཉམས་ཆག་བྱུང་འགྱོ་ཅི་འབད་བ་ཅིན་བླ་མ་ལུ་ལོག་ལྟ་སྐྱེས། ཏེ་དམ་ཚིག་གི་ཉམས་ཆག་རེ་བྱུང་སྦེ་འབད་བ་ཅིན་ཏེ་འགྱོ་ས་འདི་ཕྲང་མ་དམྱལ་བའི་གི་གཏིང་རྡོ་སྦེ་ཏེ་ཨ་ནི་སྦེ་འགྱོ་ཡི་ཟེར་མི་གི་གདམས་ངག་ཚུ་མོ་རའི་སེམས་ཁར་དྲན་སྦེ་སྦེ་ཏེ་ཡར་ལོག་ཅི་ཟེར་མས། རི་གཅིག་གི་གདོང་ཁར་ལྷོད་སྦེ་འབདཝ་ད་གཟུགས་ག་ཏེ་མེད་པའི་གི་སྐད་ཅིག་ནམ་མཁའ་ལས་མར་གདོད་ནས་རང་བཞིན་རྣམ་པར་དག། བདེ་ཆེན་དབྱིངས་ལས་མ་གཡོས་ཀྱང་། སྣ་ཚོགས་ཞིང་ལ་གང་འདུལ་སྤྲུལ། སྤྲུལ་སྐུ་དབང་ཕྱུག་འདི་ན་བཞུགས་ཟེར། ཏེ་སྲས་དབང་ཕྱུག་འདི་ཏེ་ཨ་ནི་ཁར་ཡོད་ཟེར་མི་གི་སྒྲ་ཅིག་དེ་སྦེ་གྲགས་ཅི། ཨའུ་བདེན་ཟེར་མནོ་བསམ་བཏང་སྦེ་སྦེ་དེ་ཁར་ལྷོད་དེ་འབདཝ་ད་ཏེ་སྲས་ཅིག་རྡོ་ཕུག་ཅིག་གུ་ལུ་ཁྲི་སྟེང་སྦེ་འཛེགས། ཕྱག་གཉིས་ལུ་རྡོ་རྗེ་དང་དྲིལབུ་འདི་ཚུ་བསྣམས། དབང་ཤེད་འདི་ཚུ་གནང་སྦེ་དེ་ནང་བཞུགས་ནུག་ཟེར། ད་ཕ་ཇོ་གིས་སྤྲུལ་པ་མཛད་མཛདཔ་ཨིན་མས་ཟེར་ཧ་གོ་སྦེ་སྦེ་སྲས་འདི་ཕར་ལས་ཚུར་འདི་དེ་ཁ་ལས་དུམ་གྲ་ཅིག་ཡར་སོང་སྦེ་སྦེ་འབདཝ་ད་བྱག་དང་ཆུ་འཐབ་ས་གི་ས་གོ་ཅིག་ནང་ལྷོད་སྦེ་འབདཝ་ད་སྲས་ཅིག་དེ་ཁ་ལུ་རྡོ་ཕུག་གུ་འཛེགས། སྐུ་འཆམ་ཅིག་གནང་སྦེ་སྦེ་བཞུགས་ནུག་ཟེར་མས། ཏེ་དེ་གི་སྦོ་ལོགས་ཁ་ལུ་རི་དྭགས་བརྒྱ་ཅིག་ཉལ་སྦེ་སྡོད་ནུག་ཟེར། ཝའི་ད་ལྟོ་ར་ངེའི་བུ་འདི་གུ་རི་དྭགས་འདི་གིས་གནོད་པ་མི་བཀལ་ག་མ་ཟེར་མནོ་བསམ་བཏངམ་ཅིག་བར་སྣང་ནམ་མཁའ་ལས་མར་གནས་ནི་བདུད་མ་ཡིན་དབྱིངས་ན་གནས་ཟེར། བརྒྱ་བྱིན་གཞན་རྣམས་ཟིལ་གྱིས་གནོན་ཟེར། སྣ་ཚོགས་གར་མཁན་སྤྲུལ་པའི་སྐུ། སྤྲུལ་སྐུ་གསང་བདག་དེ་ན་བཞུགས་ཟེར། ཏེ་གསང་བའི་བདག་པོ་གི་ཏེ་ཡང་སྲིད་སྤྲུལ་པའི་སྐུ་ཟེར་གར་སྟོན་འདི་ཏེ་དེ་ནང་ལུ་ཡོད་ཟེར་བའི་གི་སྒྲ་ཅིག་དེ་སྦེ་གྲགས་ཅི་ཟེར། དེ་འཕྲོ་ལས་ར་སྲས་འདི་རི་དྭགས་བརྒྱ་འདི་གུ་ཆིབས་སྦེ་སྦེ་ཆུ་བརྒལ་ཏེ་སྦེ་ཆུ་ཚུ་ཁ་ཏེ་མཁའ་འགྲོམ་འབད་སར་འོང་ཞིན་ན་ཏེ་རི་དྭགས་བརྒྱ་འདི་བྱག་ཅིག་གུ་ལུ་ཐིམ་ཡར་སོ་ཡི་ཟེར། ཏེ་བྱག་འདི་གི་མིང་ཡང་ཏེ་བྱག་ནག་བྱག་ཟེར། ད་ལྟོ་ཡང་བྱག་ནག་ཟམ་ཟེར་ཏེ་ཡོད་མི་གི་ས་གོ་དེ་ནང་ཨིན་མས། ཨ་མི་གི་འོག་ལུ་གི་བྱག་འདི་གུ་ལུ་ཏེ་དེ་ལས་ཏེ་རི་དྭགས་བརྒྱ་འདི་ཨ་ནཱ་ཐིམ་ཡར་སོ་ནི་འདི་གིས་ཏེ་དེ་ཁ་ལུ་བྱག་ནག་ཟེར་ཨ་ནི་སྦེ་ཏེ་དེ་ལས་རི་དྭགས་བརྒྱ་གནས་པའི་གི་བྱག་འབད་ནི་འདི་གིས་ཏེ་བྱག་ནག་བྱག་ཟེར་ཧེ་མ་འབད་བ་ཅིན་ཏེ་ཟུར་ཉམས་ཏེ་སྦེ་ཏེ་བྱག་ནག་ཟེར་ཟམ་ཡོད་ནི་འདི་གིས་བྱག་ནག་ཟམ་ཟེར་ཨ་ནི་སྦེ་འགྱུར་འགྱུརཝ་ཨིན་པས། དེ་ཁ་ལས་སྦེ་ཡར་ད་བྱོན་ཏེ་སྦེ་འབདཝ་ད་ཏེ་རིའི་སྒང་ཅིག་གུ་ལུ་ལྷོད་སྦེ་འབདཝ་ད་སྲས་ཉི་མ་འདི་བཞུགས་གདན་འདི་ར་ནམ་མཁའ་གི་ཉིམ་ཨིན་པས་ཟེར། ཏེ་ཉིམ་གུ་ལུ་ཆིབས་སྦེ་སྦེ་ལྷོད་ཤིག་ཤིག་སྦེ་མཉམ་བཞག་གི་ངང་ལུ་བཞུགས་ནུག་ཟེར། དོ་རུང་བར་སྣང་ལས་མར་འགྲོ་བའི་སྐྱབས་ཆེན་བྱམས་པའི་ཐུགས་ཟེར། བེ་ལའི་ཤི་སྐད་དགོངས་པའི་དབྱིངས། ཉི་མ་འགྲོ་བའི་དཔལ་དུ་ཤར། སྤྲུལ་སྐུ་ཉི་མ་དེ་ན་བཞུགས་ཟེར། ཏེ་སྲས་ཉི་མ་འདི་ཨ་ནི་ཁར་ཡོད་ཟེར་བའི་བརྡ་ཅིག་སྟོན་ཡི་ཟེར། ཏེ་ད་རེས་ཕ་ཇོ་འབྲུག་སྒོམ་ཞིག་པོའི་གི་དྲན་རྟེན་སྦེ་ཡང་ཕ་ཇོ་གི་མཆོད་རྟེན་འདི་ཕོ་བྲང་ཟེར་ཡོད་མི་འདི་ཨ་ནི་ཨིན་པས། བོལ་སྒང་ཟེར་མི་འདི་ས་གོ་ཨ་ནི་ཁར་ཨིན་ཟེར། དོ་རུང་ད་ལས་སྦེ་ཡར་བྱོན་སྦེ་སྦེ་འབདཝ་ད་ཏེ་ཆུ་ཡི་གི་ཏེ་ཆུ་རྡོ་ཅིག་གི་ནང་ལུ་ཏེ་སྲས་ཅིག་ཕྱག་གཉིས་མཉམ་བཞག་སྦེ་ཆོས་བཤད་མཛད་པའི་གི་ཚུལ་སྦེ་བཞུགས་ནུག་ཟེར། ནམ་མཁའ་ལས་མར་སྒྲ་ཅིག་ཏེ་དེ་སྦེ་གྲགས་ཅི་ཟེར། སྤྱོད་པ་ཞི་དུལ་འཇམ་པའི་དབྱངས་ཟེར། ཤེས་བྱ་ཕྱི་ཡི་སྒྲོ་འདོགས་ཆོད། སྒོམ་པའི་རྟོགས་ཚད་མངོན་དུ་གྱུར། སྤྲུལ་སྐུ་བླ་མ་འདི་ན་བཞུགས་ཟེར། རྗེ་བཙུན་འཇམ་པའི་དབྱངས་ཀྱི་སྤྲུལ་པའི་སྐུ་བླ་མ་འདི་ཨ་ནི་ཁར་ཡོད་ཟེར་དེ་སྦེ་སྒྲ་ཅིག་དེ་སྦེ་གྲགས་ཅི་ཟེར། དེ་ལས་ས་དེ་གི་མིང་ལུ་ཡང་ཏེ་ཆུ་རྡོ་ཟེར་ཏེ་མིང་དེ་སྦེ་ཆགས་ཆགསཔ་ཨིན་ཟེར་མས། ད་ལྟོ་ཡང་རྡོ་དེ་ནང་གི་ས་གོ་དེ་ནང་གི་ཆུ་ཡི་གི་བརྡ་ཨིན་པས། དེ་ལས་སྲས་བཞི་དེ་ཐོབ་ཆི་ནུག། སྲས་གསུམ་དེ་ག་སོ་ཡང་མིན་འདུག་ཟེར། ཏེ་མོ་ར་སྲས་ཚུ་འཁྱིད་དེ་མིག་ཆུ་ཡང་ལེ་ཤ་ཅིག་ཐོན་སྦེ་སྦེ་ཁོང་མར་སྦེ་མངགས་ཏེ་ཡར་ཕ་ཇོ་འབྲུག་སྒོམ་ཞིག་པོའི་གི་སྐུ་མདུན་ལུ་ལྷོད་ཅི་ཟེར། ཏེ་ཕ་ཇོ་འདི་ཧེ་མ་ག་ཨིནམ་སྦེ་ཏེ་སྒོམ་གནང་སྦེ་སྦེ་མཉམ་བཞག་གི་ངང་ལུ་བཞུགས་ནུག་ཟེར། སྲསམོ་འདི་སྒོ་ཁ་ལུ་རྩེདམོ་ཅིག་རྩེ་སྦེ་སྡོད་ནུག་ཟེར་མས། ཕ་ཇོ་གི་ཞལ་ལས་མཁའ་འགྲོ་མ་ཝང་གི་གཡུས་ཁ་ལས་ལོག་སྟེ་འབོ་ཟེར་དགོད་བྲོ་ཅིག་གསུངས་གནང་མས་ཟེར། ཏེ་མཁའ་འགྲོ་མ་གིས་ཞུ་ཡི་ཟེར་མས། ངེ་གི་བུ་ཚུ་གསུམ་ཤི་ཚར་མི་འདི་ལུ་ཁྱོད་དེ་ཙམ་གྱིས་སྙིང་མི་ཚིམ་མས་ག་ཟེར་དེ་སྦེ་ཞུ་སྦེ་འབདཝ་ད་ཕ་ཇོ་གིས་བུ་ཚུ་འདི་ཚུ་ག་ར་བདེ་བ་ཅན་གྱི་ཞིང་ལུ་སྐྱེ་ཚུགས་པའི་གི་སྨོན་ལམ་ང་ར་གིས་བཏབ་ཅི། ཏེ་དོ་རུང་བཏབ་གེ་ཤོག་ཟེར་གསུངས་སྦེ་སྦེ་ཏེ་སྨོན་ལམ་ཅིག་དེ་སྦེ་བཏབ་གནང་མས་ཟེར། བདག་གིས་ལྷག་བསམ་རྣམ་པར་དག་པ་ལ་བརྟེན་ནས་ཟེར། སངས་རྒྱས་ཀྱི་བསྟན་པ་ཕྱོགས་དུས་ཐམས་ཅད་དུ་དར་ཞིང་རྒྱས་པར་གྱུར་ཅིག་ཟེར། བླ་མ་གོང་མ་ཞི་བར་གཤེགས་པ་ཐམས་ཅད་ཀྱི་ཐུགས་ཀྱི་དགོངས་པ་རྫོགས་པར་གྱུར་ཅིག་ཟེར། བསྟན་པ་འཛིན་པའི་སྐྱེས་བུ་རྣམས་སྐུ་ཚེ་དང་ཕྲིན་ལས་ཀྱི་བར་ཆད་ཐམས་ཅད་ཞི་བར་གྱུར་ཅིག། དགེ་འདུན་ཆོས་སྤྱོད་བཅུ་ཡི་སྒྲུབ་པ་རྣམས་གོང་ནས་གོང་དུ་འཕེལ་བར་གྱུར་ཅིག། མི་ཡུལ་འདི་གསུམ་གྱི་ཐོག་དྲངས་སེམས་ཅན་ཐམས་ཅད་ཀྱི་སྡིག་སྒྲིབ་ཐམས་ཅད་དག་ནས་བྱང་ཆུབ་སེམས་དཔའི་རིགས་སུ་སྐྱེ་བར་གྱུར་ཅིག། བླ་མ་གོང་མ་རྣམས་ཀྱི་ཐུགས་རྗེས་འཛིན་པར་གྱུར་ཅིག། ཤེས་རབ་གསུམ་ལ་བློ་སྦྱོང་བར་གྱུར་ཅིག། དབང་དང་བྱིན་རླབས་འཇུག་པར་གྱུར་ཅིག། རང་ལུས་ལྷ་སྐུར་གསལ་བར་གྱུར་ཅིག། རྣམ་ཤེས་རྩ་རླུང་ལ་དབང་ཐོབ་པར་གྱུར་ཅིག། བདེ་བ་རྡོ་རྗེ་ལྟ་བུ་ཐོབ་པར་གྱུར་ཅིག། ལམ་ཕྱིར་མི་ལྡོག་པར་གྱུར་ཅིག། ཆོས་སྐུ་མངོན་དུ་གསལ་བར་གྱུར་ཅིག། ཕྲིན་ལས་ཀྱིས་འགྲོ་བ་འདྲེན་པར་གྱུར་ཅིག། དམ་པའི་སྨོན་ལམ་རྒྱུད་མཐའ་བཙན་པར་གྱུར་ཅིག། བླ་མ་དཀོན་མཆོག་ཡི་དམ་ལྷ་ཚོགས་རྣམས་ཀྱིས་བདག་གི་སྨོན་ལམ་ཇི་ལྟ་བར་འགྲུབ་པར་གྱུར་ཅིག་ཟེར་གསུངས་སྦེ་འབདཝ་ད་ཏེ་མཁའ་འགྲོ་མས་ཏེ་དེ་ཁ་ལས་ཏེ་བུ་ཤི་ཡི་གི་མྱ་ངན་འདི་ཚུ་ཡང་སངས་སྦེ་སྦེ་ལོག་སྟེ་ར་ཏེ་སྒྲུབ་པ་ལུ་ཞུགས་སྦེ་བཞུགས་ཅི་ཟེར།